བཅས་ཀྱི་ཐིམ་ཕུག་བཀྲ་ཤིས་ཆོས་རྫོང་གི་ཡང་ཡིན་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གི་ནང་ལས་སྦེ་ད་ང་བཅས་ཀྱི་དབྱར་གནས་ཀྱི་སྐོར་ལས་ཏེ་དབྱར་གནས་དང་འབྲེལ་བའི་གི་ལོ་རྒྱུས་དུམ་གྲ་ཅིག་ང་བཅས་ར་མི་མང་ལུ་ཏེ་གསལ་འདེབས་བཟུམ་ཅིག་སྦེ་ང་ར་གིས་ནཱ་མར་གསལ་ཞུ་ཅིག་ཕུལ་ནི། ཏེ་དེ་དང་པ་ར་ད་ང་བཅས་ཀྱི་དབྱར་གནས་ཟེར་མི་འདི་དོན་དག་ག་ཅི་ཨིན་ན་ནམ་ལས་འགོ་བཙུགས་ཅི་ག་ཟེར་ད་དེ་ཚུ་གི་སྐོར་ལས་མདོར་བསྡུས་ཅིག་སྦེ་ཞུ་བ་ཅིན་དབྱར་གནས་ཟེར་མི་དོན་དག་འདི་ང་བཅས་ར་གི་ཁ་ནང་འབད་བ་ཅིན་དབྱར་ཟེར་མི་འདི་གནམ་བྱཱར་གནས་ཟེར་མི་འདི་སྡོད་ཟེར་གནམ་བྱཱར་སྡོད་ཟེར་དོན་དག་ཅིག་མས། ཏེ་ཨ་ནི་སྔོན་མ་སངས་རྒྱས་ཞལ་བཞུགས་པའི་སྐབས་ནང་ལུ་ཏེ་རོགས་དགེ་སློང་འདི་ཚུ་ཏེ་འཚོ་བ་བསོད་སྙོམས་སྦེ་གྲོང་ཡུལ་བཤལ་བཞུགསཔ་ད་ལུ་དེ་ལས་གནམ་བྱཱར་ལུ་ཡང་ཨ་ནི་སྦེ་བཤལ་བསོད་སྙོམས་བྱོནམ་ད་ཕྱི་རོལ་མུ་སྟེགས་པ་འདི་ཚུ་གིས་ད་གནམ་བྱཱར་ཏེ་ས་ཁར་ཕར་འབུ་སྲིན་གྲོག་མ་གནམ་མེད་ས་མེད་ཐོན་པའི་གི་སྐབས་ནང་ཏེ་རོགས་བྱིའུ་ཁུ་ཏ་ཡང་ཚང་ནང་ཙང་ཙ་སྡོད་པས། དགེ་སྦྱོང་གོ་རེ་འདི་ཚུ་ཙང་ཙ་སྡོད་ནི་མིན་འདུག། བྱིའུ་ཚུ་ཡང་ཁོང་ལུ་བསོད་སྙོམས་ག་གིས་བྱིན་ནི་སྦེ་ཟེར་ཨ་ནི་སྦེ་ཁ་བཏངམ་ད་ལུ་ཡང་ཨ་ནི་ཁ་བཏང་ནི་འདི་ཕར་བཟློག་ནི་གི་དོན་ལས་གཅིག་ཨ་ནི་ཨིན་མས། གཅིག་དེ་ལས་ང་བཅས་ར་གི་གཙུག་ལག་ཁང་འདི་ཚུ་རྙིང་པ་འདི་ཚུ་ཏེ་རས་རོ་ཡོད་སྲུབ་གྲུམ་གྲུམ་ཡོད་པ་ཅིན་བརྒྱ་ཡང་ཨ་ནི་རས་པ་དང་གྲུམ་པ་འདི་ཚུ་བཅོས་ནི་གི་དོན་ལུ་དགེ་སློང་གཙུག་ལག་ཁང་ནང་སྡོད་སྦེ་སྦེ། ཏེ་དེ་ལས་གཅིག་ཨ་ནི་བསོད་སྙོམས་བྱོན་པ་འདི་འབུ་སྲིན་གྲོག་མ་འདི་ཚུ་ལུ་གནོདཔ་བཀལ་ནི་མས་ཟེར་ཨ་ནི་མི་བཀལ་ནི་གི་དོན་ལས་སྦེ་ཏེ་ང་བཅས་ཀྱིས་དབྱར་གནས་ཟེར་ཚོགས་མི་ཏེ་ཨ་ནི་གནམ་བྱཱར་གྱི་དུས་ཚོད་ངོ་མ་འདི་ཏེ་ཟླཝ་དྲུག་པའི་གི་ཚེས་16་དབྱར་ཐུང་ངུ་ཟེར་སླབ་ཨིན། ཨ་ནི་གི་ཚེ་དབྱར་གནས་ཁས་ལེན་སྦེ་སྦེ་ཏེ་རོགས་རྒྱ་གར་ནང་འབད་བ་ཅིན་དབྱར་གནས་ད་ཟླཝ་གསུམ་ཨིན་པས། ང་བཅས་ནཱ་འབྲུག་ལུ་ད་ཟླཝ་གསུམ་མེན་པར་ཟླ་ཕྱོགས་གསུམ་ཟེར་ཟླཝ་གི་ཕྱོགས་ཟླཝ་ཕྱེད་ཀ་ཕྱེད་ཀ་འབད་ནི་གསུམ་འབདཝ་ད་བསྡོམས་ཏེ་ཟླཝ་ཕྱེད་དང་གཉིས་ཀྱི་རྩིས་ཏེ་ཨ་ནི་དབྱར་གནས་ཚོགས་ནི་ཡོད། ཨ་ནི་དབྱར་གནས་འདི་དང་པ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་ནང་ལས་ར་ད་ཅི་ང་ར་གིས་ཞུ་དོ་བཟུམ་སྦེ་ཕྱི་རོལ་མུ་སྟེགས་པའི་གི་ཕྱྭ་ཁ་བཟློག་པའི་གི་དོན་ལུ་བཙུགས་གནང་ནུག། དེ་ལས་བོད་གངས་ཅན་གྱི་ལྗོངས་ནང་ཡང་ད་ཏེ་ལྷག་པར་དུ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ང་བཅས་ཀྱི་བཀའ་དྲིན་གསུམ་ལྡན་གྱི་བདག་ཉིད་ཏེ་སྐྱབས་རྗེ་རྗེ་མཁན་ཁྲི་རབས་68པ་ཏེ་དོན་གྱི་སླད་དུ་མཚན་ནི་མིང་ལ་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་པའི་སྡེ་ཟེར་ཞུ་ཡི། ཏེ་ཡོན་ཏན་འོད་ཟེར་ཞུ་ཡི། ཏེ་ཨ་ནི་སྐྱབས་རྗེ་བསྟན་འཛིན་དོན་གྲུབ་དང་དེ་ལས་ཁྲི་རབས་69པ་རྗེ་དགེ་བཤེས་དགེ་འདུན་རིན་ཆེན་ཏེ་ཁོང་གཉིས་གསུང་གྲོས་ཀྱི་ཐོག་ལས་སྦེ་བཟུམ་ཅིག་སྦེ་ཨིན་པས། ད་ཨ་ནི་ལུ་གཙོ་བོ་འདི་ང་བཅས་སྐྱབས་རྗེ་རྗེ་བཙུན་བསྟན་འཛིན་དོན་གྲུབ་མཆོག་གིས་དབྱར་གནས་ཀྱི་མཁན་པོ་མཛད། རྒྱལ་ཡུམ་ཕུན་ཚོགས་ཆོས་སྒྲོན་ད་ང་བཅས་ར་གི་བཀའ་དྲིན་གྱི་བདག་ཉིད་ཅན་ཅིག་ཨིན་པས། འབྲུག་རྒྱལ་ཁབ་ནང་ལུ་འདི་ཆོས་ཀྱི་གནམ་མེད་ས་མེད་སྦྱིན་བདག་ཐུན་མོང་མ་ཡིན་པ་ཅིག་མཛད་གནང་མི་རྒྱལ་ཡུམ་ཕུན་ཚོགས་ཆོས་སྒྲོན་ཏེ་མི་དབང་འབྲུག་རྒྱལ་གསུམ་པ་ཞིང་གཤེགས་ད་ཁོང་གིས་སྦྱིན་བདག་མཛད་གནང་སྦེ་སྦེ་དེ་ལས་ང་བཅས་ནཱ་ལུ་ཏེ་ཅིག་གནམ་ལོ་འབད་བ་ཅིན་1970་དོན་གྲངས་ཅིག་ནང་ལས་ཏེ་དེ་ལས་ད་གཏན་གཏན་སྦེ་མིན་འདུག། 70་དོན་གྲངས་ཅིག་ནང་ལས་བཙུགས་གནང་ད་ཏེ་ད་ལྟོ་ང་བཅས་ཀྱིས་དབྱར་གནས་ཚོགས་ཏེ་སྦེ་ཅིག་ལོ་50་ལྷག་སོང་འདུག་ལགས། ཏེ་དབྱར་གནས་འདི་དང་པ་ར་ཡར་རྟ་མགོ་ཆོས་དབྱིངས་ཕོ་བྲང་ནང་ལས་སྦེ་ཏེ་ཁོང་ཞལ་གྲངས་མི་30་དེ་ཅིག་སྦེ་བཙུགས་གནང་འདུག་ཟེར་ཞུ་ནི། ད་ཨ་ནི་དབྱར་གནས་འདི་བཙུགས་གནང་བའི་གི་སྐབས་ནང་བཟུམ་ཅིག་འབད་རུང་སྦྱིན་བདག་འདི་ད་ཅི་ཞུ་དོ་བཟུམ་སྦེ་རྒྱལ་ཡུམ་དང་ཏེ་དེ་ལས་འབྲུག་རྒྱལ་གསུམ་པ་མཆོག་གིས་མཛད་གནང་། ཏེ་དབྱར་གནས་འདི་ཨ་ནི་སྦེ་ཚོགས་གནང་། དེ་ལས་རིམ་པ་བཞིན་དུ་ང་བཅས་ཀྱི་དབྱར་གནས་འདི་ཚོགསཔ་ད་ཏེ་སྦྱིན་བདག་འདི་ཚུ་ལོ་གཅིག་ལོ་གཅིག་ཏེ་དེ་ལས་སྦྱིན་བདག་ཐོན། ཐོན་ཏེ་འབད་རུང་སྔོན་མ་ནི་གནམ་མེད་ས་མེད་དཀའ་ལས་ཅིག་ཡོད། ད་ད་རེས་ནངས་པ་འབདཝ་ད་འདི་ད་ཉིནམ་རེ་རེ་བཞིན་དུ་གསོལ་ཇ་དྲང་མི་གསོལ་འོག་དྲང་མི་ཏེ་སྔགས་ཆུ་དྲང་མི་དེ་ཚུ་རྒྱུན་མ་ཆད་པར་ཐོན་གནང་སྦེ་སྦེ་ཏེ་ང་བཅས་ཀྱི་དབྱར་གནས་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དད་ཅན་གྱི་མི་སེར་ཆ་ཁྱབ་ལུ་བརྟེན་ཏེ་གིས་སྦེ་ང་བཅས་དེ་སྦེ་ཚོགས་དོ་ཟེར་ཞུ་ནི། ད་ཨ་ནི་དབྱར་གནས་ཀྱི་སྐབས་ནང་ལུ་ནཱ་ག་ཅི་འབད་ནི་ཡོདཔ་སྨོ་ཟེར་བ་ཅིན་ཏེ་དྲོ་པ་གི་ཐུན་ཉིན་མ་གི་ཐུན་ཕྱི་རུ་གི་ཐུན་ཐུན་གསུམ་ཡོདཔ་ད་དྲོ་པ་ཐུན་དང་པ་འདི་ཕྱི་སོ་སོ་ཐར་པའི་སྡོམ་པ་ཟེར་སོ་སོ་ཐར་པའི་སྡོམ་པ་འདི་ཉམས་སུ་ལེན། ནངས་ཉིན་མ་གི་འདི་ནང་བྱང་ཆུབ་སེམས་དཔའི་སྡོམ་པ་ཉམས་སུ་ལེན། ཕྱི་རུ་གི་འདི་གསང་བ་རིག་འཛིན་སྔགས་ཀྱི་སྡོམ་པ་ཉམས་སུ་ལེན་ཏེ་སྦེ་མདོར་བསྡུ་བ་ཅིན་ཉིནམ་གཅིག་ནང་ལུ་སྡོམ་གསུམ་ཏེ་རྒྱུད་ལྡན་དུ་ཉམས་སུ་བཞེས་ཏེ་སྦེ་ཏེ་ཀློག་པ་ཐོས་བསམ་སྤོང་བ་བསམ་གཏན་གྱི་བྱ་བ་གིས་དུས་འདའ་སྟེ་ཏེ་ང་བཅས་ཆ་ཁྱབ་བཤད་གྲྭ་ནང་ལུ་ད་ཉིན་མཚན་ཀུན་ཏུ་ཨ་ནི་སྡོམ་པ་གསུམ་རྒྱུད་ལུ་ལྡན་པའི་ཁར་དེ་ལས་ཀློག་པ་སློབ་གཉེར་འདི་ཚུ་ཏེ་ད་གཞུང་ཆེན་རྒྱ་གར་འཕགས་པའི་ཡུལ་དུ་བྱོན་པའི་ཏེ་འཛམ་གླིང་མཛེས་པར་བྱེད་པའི་རྒྱན་དྲུག་མཆོག་གཉིས་ཆེན་པོ་བཞི་རྨད་བྱུང་གི་སློབ་དཔོན་རྣམ་པ་གཉིས་ལ་སོགས་པ་ཁོང་གིས་མཛད་གནང་མི་གི་གཞུང་ཆེན། དེ་ལས་ང་བཅས་རང་ལུགས་ཀྱི་ཀུན་མཁྱེན་པདྨ་དཀར་པོ་ཞབས་ཀྱིས་མཛད་གནང་ཡི་གི་གཞུང་ཆེན། ད་ཨ་ནི་ཆ་ཁྱབ་ལུ་ང་བཅས་ནཱ་བཟུམ་ཅིག་འབད་བ་ཅིན་འཆད་ཉན་འབད་དེ་ཡོད། ང་བཅས་ནཱ་ཅོག་ར་འཐདཔ་སྦེ་ང་བཅས་འབྲུག་རྒྱལ་ཁབ་ཀྱི་བཤད་གྲྭ་ད་ཡོདཔ་ཅིག་དབྱར་གནས་ཚོགས་ཡོད་མི་ར་ཏེ་ཁས་བླངས་སྦེ་ཡོད། ད་ང་བཅས་ག་ར་ནུ་ད་ཨ་ནི་སྦེ་ཚོགས་ཏེ་ཡོད་ཟེར་ཞུ་ནི། ད་ཨ་ནཱ་ལུ་ང་བཅས་ཀྱི་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཏེ་ད་ལྟོ་ཚུན་ཚོད་ནཱ་ལུ་གསོལ་འོག་གསོལ་ཇ་འདི་ཚུ་མ་ཆད་པར་གནང་དོ། ད་ལྟོ་འབད་དེ་འབད་ས་ཅིག་ནི་ནངས་པ་ཐུགས་སྨོན་རྒྱ་ཆེ་ས་ལས་ནཱ་ཨ་ནི་སྦེ་གནང་པ་ཅིན་ཏེ་ང་བཅས་ར་གནས་སྐབས་ལྷ་དང་མིའི་གོ་འཕང་ཐོབ། ཐོབ་པའི་སྐབས་ནང་ལུ་ ང་བཅས་ཀྱི་བདེ་བ་འདི་གཙོ་བོ་ག་ཅི་ལས་བརྟེན་ཏེ་འབྱུང་དགོཔ་ཟེར་བ་ཅིན་རྒྱུ་ནོར་ལོངས་སྤྱོད་ལས་བརྟེན་ཏེ་འབྱུང་དགོ་ཟེར། རྒྱུ་ནོར་ལོངས་སྤྱོད་འདི་ག་ཅི་ལས་བརྟེན་འབྱུང་དགོཔ་སྨོ་ཟེར་བ་ཅིན་སྦྱིན་པ་བཏང་བ་ལས་བརྟེན་ཏེ་འབྱུང་དགོ་ཟེར། ཏེ་དེ་ལས་རྒྱ་གར་འཕགས་པའི་གི་སློབ་དཔོན་ཟླ་བ་གྲགས་པའི་ཞལ་ལས། སྐྱེ་བོ་འདི་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བ་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ནི་སྦྱིན་ལས་བྱུང་མཁྱེན་ནས། ཐུབ་པས་དང་པོ་སྦྱིན་པའི་གཏམ་མཛད་དོ་ཟེར་ཨ་ནི་སྦེ་གསུངས་བཞག་ནུག། ཨ་ནི་འབདཝ་ད་ང་བཅས་ར་གིས་ད་དཀོན་མཆོག་ལུ་མཆོད་པ་འདི་སྦྱིན་པ་གི་གྲངས་སུ་ཨིན། ཏེ་ད་རེས་ནངས་བཟུམ་ཅིག་འབད་བ་ཅིན་གཙོ་བོ་ང་བཅས་འཕགས་པའི་དགེ་འདུན་ཏེ་250དེ་ཅིག་ཡོད་ལགས། ཨ་ནི་དེ་ལས་དེ་ཚུ་ལུ་གྲངས་མེད་སྐབས་ནང་དང་པ་ར་ཕུལ་ཏེ་ཡར་སངས་རྒྱས་དཀོན་མཆོག་ལུ་མཆོད། དེ་ལས་ནཱ་རྒྱལ་ཁབ་དགེ་འདུན་དཀོན་མཆོག་ལུ་དྲངས། ཏེ་དེ་ལས་དགེ་འདུན་དཀོན་མཆོག་འདི་ཚུ་གིས་ཏེ་དགེ་འདུན་པ་འདི་ཚུ་ད་ཅི་ཞུ་དོ་བཟུམ་སྦེ་མདོ་སྔགས་རིག་གནས་དང་བཅས་པའི་གཞུང་ལུ་ཐོས་བསམ་མཛདཔ་ད་ལུ་ཏེ་དེ་གིས་དམ་པའི་ཆོས་དཀོན་མཆོག་ལུ་སྲི་ཞུ་འབད་འབདཝ་ད་མདོར་ན་དཀོན་མཆོག་གསུམ་ལུ་ཏེ་སྐྱབས་འཚོལ་ཟེར་རུང་དཀོན་མཆོག་གསུམ་ལུ་མཆོད་པ་ཕུལ་ཟེར་རུང་དེ་ར་ཨིན། ད་ཨ་ནི་འབད་ད་པ་ཅིན་ཏེ་ང་བཅས་ར་གི་གནས་སྐབས་ཀྱི་བར་ཆད་འདི་གིས་ཞི་ཚུགས། མཐར་ཐུག་གི་གོ་འཕང་དེ་ལས་བརྟེན་ཏེ་ཐོབ་ཚུགས། མཐར་ཐུག་གི་གོ་འཕང་འདི་དེ་ཤུལ་མ་ཐོབ་རུང་དེ་གིས་མ་ཐོབ་པའི་སྐབས་འདི་ནང་ལུ་མཐོ་རིས་ཀྱི་ཡོན་ཏན་བདུན་དང་ལྡན་པའི་གི་མི་ལུས་རིན་པོ་ཆེ་ཡང་ན་ལྷ་ཏེ་ལུས་རྣམ་པར་དག་པ་ཐོབ། ཐེག་པ་ཆེན་པོའི་དམ་པའི་ཆོས་ལ་ཚུལ་བཞིན་དུ་སྤྱོད་དེ་སྦེ་འགྱོ་ཚུགས་པའི་གི་སྐལ་བ་ཡང་ང་བཅས་ར་ཨ་ནི་ལས་བརྟེན་ཏེ་སྦེ་ཐོབ་ཚུགས་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་བར་ན་ཡང་ང་བཅས་ར་གིས་ལེགས་ཤོམ་སྦེ་མ་ཆད་པར་སྦྱིན་བདག་འདི་ཚུ་བྱོན་ཏེ་ད་རེས་བཟུམ་ཅིག་འབད་རུང་ང་བཅས་ར་གིས་ད་ནཱ་ཡབ་མི་མང་ལུ་ང་གིས་དབྱར་གནས་དང་འབྲེལ་གྱི་ལོ་རྒྱུས་དུམ་གྲ་ཅིག་ཞུ་ཐོག་ལས་སྦེ་ཏེ་ག་ལས་དྲན་པ་གསལ་འདེབས་བཟུམ་ཅིག་ཞུ་དོ། ད་རེས་ང་བཅས་ཀྱིས་ད་ཟླ་ཤོག་གསུམ་ཟླཝ་ཕྱེད་དང་གཉིས་ཀྱི་རིང་ལུ་དབྱར་ལུ་གནས་ཏེ་སྦེ་ཏེ་གཞི་གསུམ་ཉམས་སུ་ལེན་ཏེ་ཡོད། ད་ནཱ་ག་གིས་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་ཞབས་ཏོག་མཛད་གནང་མི་ཡོད་པ་ཅིན་ཏེ་དེ་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་དང་གཅིག་ཁར་ཏེ་ནཱ་ཞབས་ཏོག་ཞུ་མི་ག་ར་ང་བཅས་ར་གིས་ནམ་ཅིག་གི་ཚེ་ཚོམ་བུ་གཅིག་ཏུ་མངོན་པར་རྫོགས་པར་སངས་རྒྱས་ཚུགས་པའི་གི་རེ་བ་དང་སྨོན་ལམ་ཡང་ཏེ་ང་རང་ངོས་ལས་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།